ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་ང་རའི་གི་མཆེད་གྲོགས་ལྷན་རྒྱས་ཡོངས་ལུ་སྔ་དྲོ་བདེ་ལེགས་དང་སྐུ་གཟུགས་བཟང་ཟེར་ཞུ་དོ། ད་ཁ་ཙ་ཞུ་དོ་བཟུམ་སྦེ་ར་ད་རེས་རང་ཟླ་ལྔ་པའི་གནམ་གང་ལས་འགོ་བཙུགས་ཏེ་གི་སྦེ་རྒྱལ་སྲས་ལག་ལེན་གྱི་ཆོས་བཤད་དུམ་གྲ་ཅིག་ཕུལ་ནི་འབད་དོ་ཟེར་ཞུ་ནི། ད་ག་ར་གིས་ར་ད་དང་པ་ར་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་འཁོར་བ་སྡུག་བསྔལ་གྱི་རྒྱ་མཚོ་འདི་ལས་ཡང་བསྒྲལ་ཞིནམ་ལས་དུས་གཏན་གྱི་བདེ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ལུ་ང་བཅས་ར་གིས་ཆོས་བཤད་དེ་ཉན། སེམས་ཁ་ལུ་བསྐྱལ། ཉམས་སུ་ལེན། གཞན་ལུ་ཕན་བཏགས་ཏེ་གི་སྦེ་སེམས་ཅན་ཚུ་སངས་རྒྱས་ཀྱི་གོ་འཕང་བཀོད་ཚུགས་པའི་གི་ཐུགས་བཞེད་གནང་གནང་ཟེར་ཞུ་ནི། ད་ཨ་ནི་གི་ཤུལ་མ་ལུ་ཆོས་བཤད་དེ་ཉན་མི་གི་སྐབས་ལུ་ང་བཅས་ར་ག་ར་གིས་ར་སེམས་གཞན་ཁར་མ་ཡེངས་པར་ཆོས་བཤད་ཀྱི་ཚིག་འདི་སྙན་ལུ་ལེགས་ཤོམ་སྦེ་གསན། དོན་དག་འདི་ཚུ་དེ་ལས་བརྗེད་མ་སོང་བར་ཐུགས་ལུ་ལེགས་ཤོམ་སྦེ་བསྣམས་ཞིནམ་ལས་ལོག་ཆོས་བཤད་ཉན་ཚར་བའི་ཤུལ་མ་ལུ་རང་གིས་དེ་ལག་ལེན་འཐབ་ད་ལུ་ཚིག་འདི་ཚུ་ཡང་མ་བརྗེད། དོན་དག་འདི་ཚུ་ཡང་མ་བརྗེད་པར་ཡོདཔ་བཟོ་ནི་འདི་ཏེ་དངོས་གཞི་གི་དོན་དག་ཨིན། ད་ཨ་ནི་ཚུ་ཐུགས་ལུ་ལེགས་ཤོམ་སྦེ་བསྣམས་གནང་ཟེར་ཞུ་ནི། ད་དེ་ལས་ང་བཅས་ར་གིས་ཉིན་རིམ་བཞིན་དུ་གི་ཆོས་བཤད་འདི་ཚུ་མར་ཉན་ཚརཝ་ད་ཨིན་རུང་འདྲ། ད་རུང་ཁྱེད་ར་ཚུ་གིས་ལོག་ཅི་ལོག་ཅི་ར་དེ་ཉན་ཏེ་གི་སྦེ་དེ་གི་ཤུལ་མ་ཨིན་རུང་འདྲ། ང་བཅས་ར་གིས་ཆོས་ཉན་པའི་གི་ཕན་ཡོན་ཟེར་མི་འདི་ཅིག་དང་མ་འདྲཝ་ཅིག་ཡོདཔ་འདི་ཏེ་ཧེ་མ་ལས་ལོག་ཅི་ལོག་ཅི་ར་ཁྱེད་ར་ཚུ་ལུ་གོ་བརྡ་འཕྲོད་དེ་ཆ། ང་བཅས་ར་དམ་པའི་ཆོས་ཟེར་མི་འདི་ཚིག་རེ་རེ་བཞིན་དུ་གིས་ང་བཅས་ར་སེམས་ཅན་ཚུ་གི་སེམས་ལུ་ཅིག་དང་མ་འདྲ་བའི་གི་ཚོར་བ་ཞི་བདེ་བྱུང་སྟེ་གི་སྦེ་ཏེ་གནས་སྐབས་དང་མཐར་ཐུག་གི་ཕན་བདེ་བྱུང་ཚུགསཔ་ཨིནམ་འདི་ཏེ་ལོག་ཅི་ལོག་ཅི་ར་ཞུ་ཡོད་ནི་འདི་གིས་ཁྱེད་ར་ཚུ་གིས་ཤེས་པ། ད་ཨ་ནི་འབད་ནི་འདི་གིས་དམ་པའི་ཆོས་སྒྲུབ་པ་ལས་བྱུང་བའི་གི་ཕན་ཡོན་ཟེར་སླབ་རུང་འདྲ། དགེ་རྩ་ཟེར་སླབ་རུང་འདྲ། ཨ་ནི་གི་ནུས་པ་ཅིག་དང་མ་འདྲཝ་ཅིག་ཡོད་མི་འདི་ང་བཅས་ར་གིས་ཏེ་བར་མ་དོ་ལུ་ཕར་ཚུར་བཀོ་བཞག་མ་ད་པར་ཞིནམ་ལས་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་འདི་ནང་ལས་ཡར་གྲོལ་ཏེ་གི་སྦེ་དུས་གཏན་གྱི་བདེ་བ་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་ནི་གི་རྒྱུ་ཆ་བཟུམ་ཅིག་སྦེ་དེ་གི་རྒྱུ་བཟུམ་ཅིག་སྦེ་ཞིནམ་ལས་ད་ལྟོ་ང་བཅས་ར་གིས་ཆོས་སྒྲུབ་མི་འདི་གིས་འགྱོ་བཅུག་ཅིག། ཁོང་ཐམས་ཅད་སངས་རྒྱས་ཀྱི་གོ་འཕང་ལུ་ཐོབ་བཅུག་ཅིག་ཟེར་གྱི་དགེ་རྩ་བསྔོ་དགོཔ་འདི་ཏེ་གནམ་མེད་ས་མེད་ཀྱི། དེ་འབད་ནི་འདི་གིས་ང་བཅས་ར་གི་དགེ་རྩ་འདི་བྱང་ཆུབ་ལུ་བསྔོ་བཞག་ད་པ་ཅིན་ང་བཅས་ར་གི་དགེ་བའི་རྩ་བ་འདི་དེ་ལས་རྒྱ་ཆེ་ཆུང་ག་དེམ་ཅིག་སྦོམ་ཆུང་ག་དེམ་ཅིག་ཨིན་ཏེ་འབད་ས་ཅི་རུང་ཨ་ནི་ཉིན་རིམ་བཞིན་དུ་དགེ་རྩ་འདི་ཡར་འཕེལ་ཏེ་གི་སྦེ་རྣམ་མཁྱེན་རྫོགས་པའི་སངས་རྒྱས་ཀྱི་གོ་འཕང་མ་ཐོབ་ཚུན་ཚོད་ཀྱི་བར་ན་ཀོ་ལུ་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་དྲག་ཤོས་ཅིག་སྦེ་འགྱོ་སྟེ་གི་སྦེ་ཏེ་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ལུ་བཀོད་ཚུགས་པའི་གི་ནུས་པ་ཨ་ནི་སྦེ་ཡོད། ཏེ་དེ་འབད་ནི་འདི་གིས་ང་བཅས་ར་གིས་མ་ཎི་དཔེ་ཐེངས་གཅིག་བ་མ་བགྱང་རུང་བཛྲ་གུ་རུ་གཅིག་བ་མ་བགྱང་རུང་སྐོར་ར་ཐེངས་མ་གཅིག་བ་མ་རྐྱབ་རུང་ཕྱག་རྡོག་པོ་གཅིག་བ་མ་འཚལ་རུང་རྐངམ་རྐང་བཅུ་གང་བ་མ་ཕུལ་རུང་རང་གིས་རོགས་ལུ་ཕན་སེམས་ཀྱི་བསམ་པ་བཟང་པོ་ཆུང་ཀུ་གཅིག་བ་མ་བཏང་རུང་ག་ཅི་ཨིན་ས་ཅི་རུང་ཨ་ནི་གི་དགེ་རྩ་འདི་ང་བཅས་ར་གིས་རང་གཞན་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ལུ་བསྔོ་ད་པ་ཅིན་དེ་བསྔོ་ཤེས་པ་ཅིན་ཨ་ནི་ང་བཅས་ར་གི་དགེ་བའི་རྩ་བ་འདི་རྒྱ་ཆེ་ཆུང་མེད། མིག་ཏོ་གིས་བལྟ་ས་ལུ་སྦོམ་འབད་རུང་དགེ་རྩ་འདི་བསྔོ་མ་ཤེས་པ་ཅིན་ཏེ་དགེ་བ་འདི་གི་འབྲས་བུ་སྦོམ་མི་ཐོན། དགེ་རྩ་བསྔོ་ཤེས་པ་ཅིན་རོགས་ཀྱིས་ཏེ་དགེ་བ་སྒྲུབ་ཨིནམ་མ་ཤེས་ས་ཅི་རུང་རང་གིས་བསམ་བློ་བཟང་པོ་བཏང་མི་འདི་རོགས་ཀྱིས་མ་ཤེས་ས་ཅི་རུང་རང་གིས་དགེ་རྩ་འདི་བསྔོ་ཤེས་པ་ཅིན་ད་ཨ་ནི་གིས་དེ་ལས་རང་གཞན་སེམས་ཅན་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ལུ་འགྱོཝ་ཨིན། ད་ཨ་ནི་འབདཝ་ད་ང་བཅས་ར་གིས་དང་པ་དགེ་རྩ་བསྔོ། དེའི་ཤུལ་མ་ལུ་སྨོན་ལམ་རྣམ་པར་དག་པ་འདི་ཚུ་བཏབ་སྦེ་འབད་བ་ཅིན་ཏེ་ང་བཅས་ར་གིས་ད་ལྟོ་གོང་ལུ་ཞུ་དོ་བཟུམ་སྦེ་དང་པ་སྦྱོར་བ་སེམས་བསྐྱེད་བསམ་པ་བཟང་པོ་བར་ན་ཀོ་ལུ་དེ་གི་ཚིག་དོན་མ་བརྗེད་པར་ཉན་ནི། སེམས་ཁར་བསྐྱེད་ནི། ཐ་མ་དགེ་རྩ་ཐམས་ཅད་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ལུ་ད་སེམས་ཅན་ཐམས་ཅད་ལུ་ཕན་ཐོགས་ནི་གི་དོན་ལུ་བསྔོ། ད་དེ་གི་སྨོན་ལམ་འདི་ཚུ་ལེགས་ཤོམ་སྦེ་བཏབ། དེ་གི་རྗེས་སུ་ལུ་བཀྲ་ཤིས་གང་ཤེས་ཤིག་ཕོག་སྦེ་འབད་བ་ཅིན་ད་ཨ་ནི་བ་ལྷག་པའི་གི་དགེ་བའི་རྩ་བ་རྩ་ལས་ར་མེད། དང་པ་ར་ཨ་ནི་ག་ར་གི་ཐུགས་ལུ་ལེགས་ཤོམ་སྦེ་བསྣམས་གནང་ཟེར་ཞུ་དོ། ད་ཆོས་བཤད་ངོ་མ་གི་དབང་དུ་བཏང་པ་ཅིན་ད་རྒྱས་ཤིང་རྒྱས་པ་གནམ་མེད་ས་མེད་ཞུ་དོ་རུང་མ་དོ་རུང་ཏེ་གཙོ་བོ་འདི་ར་ང་བཅས་ར་གི་སེམས་ཁ་ལུ་ངེས་ཤེས་སྐྱེ་ནི་སེམས་ཁ་ལུ་ཕན་ཐོགས་ནི་འདི་ཨིན་མས། ད་ཨ་ནི་འབདཝ་ད་རྒྱལ་སྲས་ལག་ལེན་ཟེར་མི་འདི་ཁོ་ར་ར་ཏེ་དེ་ལས་རྩ་ཚིག་གི་ཐོག་ལས་སྦེ་ཞུ་རུང་གནམ་མེད་ས་མེད་ཀྱི་གོ་འཇམ་ཏོང་ཏོ། དོན་དག་འདི་གནམ་མེད་ས་མེད་ཀྱི་སངས་རྒྱས་དང་བྱང་ཆུབ་སེམས་དཔའི་གི་ཡོན་ཏན་ག་ར་གི་འབྱུང་སའི་གི་གཞི་ཅིག་འབད་ནི་འདི་གིས་ཏེ་གནམ་མེད་ས་མེད་ང་བཅས་ར་གིས་ཚིག་འདི་མ་ཤེསཔ་ཅིག་གནམ་མེད་ས་མེད་མེད། དོན་ཉམས་སུ་ལེན་ནི་འདི་ཏེ་དེ་ལས་ང་བཅས་ར་གནམ་མེད་ས་མེད་ཀྱི་རྒྱ་ཆེ་ཏོག་ཏོ་ཟབ་ཏོག་ཏོ་གནམ་མེད་ས་མེད་ཀྱི་སྦོམ་ཅིག་ཨིན། ད་ཨ་ནི་འབད་ནི་འདི་གིས་ད་ཏེ་གནམ་མེད་ས་མེད་རྒྱས་བཤད་སྦོམ་མ་རྐྱབ་པར་ཞིན་ན་ཏེ་དེ་ལས་ཁྱེད་ཀྱིས་གོ་འཇམ་ཏོང་ཏོ་གོ་འཇམ་ཏོང་ཏོ་འབད་ཞིན་ན་ཏེ་ཉིནམ་རེ་ལུ་ཚིག་ཐེངས་བཞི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 ་ཞུ་བ་ཅིན་མནོ། ཏེ་མནོ་བསམ་ཅིག་དེ་སྦེ་བཏང་ཡོད། ད་ཨ་ནི་འབདཝ་ད་དང་པ་ད་རེས་རྒྱལ་སྲས་ལག་ལེན་37མ་ཟེར་བའི་མཚན་བསྟོད་ཀྱི་ཁ་ཐུག་ལས་མདོར་བསྡུས་ཅིག་མར་ཞུ། ད་ང་ཁ་ཙ་ལས་ཞུ་དོ་བཟུམ་སྦེ་ཁྱེད་ར་དཔེ་ཆ་མཁྱེན་མི་འདི་ཚུ་གིས་དཔེ་ཆ་ཀློག་མཁྱེན་མི་འདི་ཚུ་གིས་ཏེ་དཔེ་ཆ་ཕྱག་ལུ་བསྣམས་སྦེ་གཟིགས་པ་ཅིན་ལེགས་ཤོམ་ཡོད། ཏེ་དེ་མ་མཁྱེན་མི་ཚུ་གིས་ད་ཚིག་འདི་ཚུ་ཐུགས་ལུ་བསྣམས་སྦེ་ཞིན་ན་ཨ་ནི་ཤུལ་མ་དོན་དག་འདི་ཚུ་དེ་ལས་ཏེ་གོ་སྦེ་གཟིགས་ཚུགས་པ་ཅིན་ལེགས་ཤོམ་ཡོད་ཟེར་ཞུ་ནི། རྒྱལ་སྲས་ལག་ལེན་37མ་བཞུགས་སོ་ཟེར་འགོ་ལས་ར་ཨ་ནི་སྦེ་འདུག། ད་ཨ་ནི་འབད་ནི་རྒྱལ་སྲས་ཟེར་མས་སྨོ། ར་ག་བཏགས་རྒ་ག་ཡ་བཏགས་རྒྱ་ལ་རྒྱལ་ཟེར་མས། རྒྱལ་ཟེར་མི་འདི་ག་ལུ་ཞུ་ཟེར་བ་ཅིན་སངས་རྒྱས་ལུ་ཞུ་ཡི། སྲས་ཟེར་ས་ར་བཏགས་སྲ་ས་སྲས་ཟེར། འོ་སྲས་འདི་ག་ཨིན་མོ་ཟེར་བ་ཅིན་སངས་རྒྱས་ཀྱི་ཐུགས་ཀྱི་སྲས་བྱང་ཆུབ་སེམས་དཔའ་ལུ་ཞུ་ཡི། དེ་ལས་ལག་ལེན་ཟེར་བ་ཅིན་ང་བཅས་འབད་བ་ཅིན་ད་ཆོ་ག་གི་ལག་ལེན་ཟེར་དོ་བཟུམ། ད་ལག་གཞན་དང་གཞན་གྱི་ལག་ལེན་འཐབ་ཟེར་སླབ་ནི་ཡོད་སྨོ། ད་ཨ་ནི་འབདཝ་ད་རྒྱལ་བ་རྫོགས་པའི་སངས་རྒྱས་ཀྱི་ཐུགས་ཀྱི་སྲས་བྱང་ཆུབ་སེམས། བྱང་ཆུབ་སེམས་དཔའ་ཟེར་མི་འདི་ར་སངས་རྒྱས་ཀྱི་གོ་འཕང་སྒྲུབ་མི་གི་ལཱ་འབད་མི་ཅིག་ལུ་སླབ་ཨིན། ད་ཨ་ནི་སངས་རྒྱས་ཀྱི་གོ་འཕང་ཐོབ་ནི་གི་ཆེད་དུ་ལུ་ལཱ་འབད་ཐངས་འདི་ལུ་ཏེ་ལག་ལེན་ཟེར། རྒྱལ་སྲས་ལག་ལེན་ཟེར། སངས་རྒྱས་ཀྱི་སྲས། རྒྱལ་བ་རྫོགས་པའི་སངས་རྒྱས་ཀྱི་སྲས། བྱང་ཆུབ་སེམས་དཔའ་རྣམས་ཀྱི་སངས་རྒྱས་ནི་གི་ལག་ལེན་ཟེར་རུང་འདྲ། སངས་རྒྱས་ཀྱི་གོ་འཕང་ཐོབ་ནི་གི་ལག་ལེན་ཟེར་རུང་འདྲ། ད་ཨ་ནི་ལག་ལེན་ཟེར། སོ་བདུན་མ་ཟེར་མི་འདི་ད་ཨ་ནི་ཚིག་ཐེངས་བཞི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 ་འབདཝ་ད་མང་ཉུང་ཏེ་དེ་ལས་37འདུག། ཨ་ནི་འབད་ནི་འདི་སོ་བདུན་མ། བཞུགས་སོ་ཟེར། བཞུགས་སོ་ཟེར་མི་འདི་ཨ་ནི་རྒྱལ་སྲས་ལག་ལེན་ད་ཤོ་ལོ་ཀ་37ཡོད་མི་འདི་དཔེ་ཆ་དེ་གི་ནང་ན་ལུ་བཞུགས་ཡོད་ཟེར་བའི་དོན་དག་ཨིན་མས། ད་ཨ་ནི་མདོར་བསྡུས་ཅིག་ད་ཏོག་ཏོ་དེ་སྦེ་ཞུཝ་ཨིན། ད་དོན་དག་ཆུང་ཀུ་ཅིག་ཕར་གསལ་ཏེ་གི་སྦེ་ཞུ་བ་ཅིན། ད་ད་ལྟོ་གོང་ལུ་ཞུ་ཚར་དོ་བཟུམ་སྦེ་རྒྱལ་ཟེར་མི་འདི་རྒྱལ་བ་རྫོགས་པའི་སངས་རྒྱས་ཟེར་བའི་དོན་དག་འབད་དོ། ད་སངས་རྒྱས་ལུ་རྒྱལ་ཟེར་ག་ཅི་སྦེ་ཞུ་དགོཔ་ཨིན་ན་ཟེར་བ་ཅིན་ཁོ་རྒྱལ་ཁ་ཐོབ་མི་ཅིག་ལུ་ཞུཝ་ཨིན་མས། ཏེ་སངས་རྒྱས་འདི་རྒྱལ་ཁ་ག་ཅི་ལས་ཐོབ་ཐོབཔ་ཨིན་ན་ག་ཅི་ལས་རྒྱལ་དགོཔ་ཨིན་ན་ཟེར་བ་ཅིན། ད་ང་བཅས་ར་ཆ་ཁྱབ་སེམས་ཅན་ཚུ་ལུ་གནོད་པ་བཀལ་མི། ང་བཅས་སེམས་ཅན་ཆ་ཁྱབ་སྡུག་བསྔལ་ནང་བཙུགས་བཞག་མི་གི་བདུད་བཞི་ཡོད་པས། དེ་ལས་ཨ་ནི་བདུད་བཞི་འདི་ལས་རྒྱལ་དགོཔ་ཨིན། དེ་ལས་ཏེ་བདུད་བཞི་འདི་ག་དང་ག་ཨིན་མོ་ཟེར་བ་ཅིན་དེ་ལས་ང་བཅས་ར་ཕུང་པོའི་བདུད་ཟེར། ཉོན་མོངས་པའི་བདུད་ཟེར། ལྷ་ཡི་བུ་ཡི་བདུད་ཟེར། འཆི་བདག་གི་བདུད་ཟེར། ཨ་ནི་བདུད་བཞི་ཡོད་པས། དེ་ལས་ང་བཅས་ར་ཏེ་ཕུང་པོའི་གི་བདུད་ཟེར་མི་འདི་ག་ཅི་བཟུམ། ང་བཅས་ར་ག་ར་ལུ་ར་ད་ཕར་རྒྱས་བཤད་གནམ་མེད་ས་མེད་མ་རྐྱབ་པར་ཚུར་མདོར་བསྡུས་ཏོག་ཏོ་གོ་དགོ་པ་ཅིན། ང་བཅས་ལུ་ནཱ་གཟུགས་འདི་ལུ་ཕུངམ་ཟེར་སླབ་ཨིན་སྨོ། ད་ལྟོ་ང་བཅས་ངོ་མ་སྦེ་སྡོདཔ་ད་ཕལ་པའི་སྐད་ནང་ལུ་ཕུངམ་ཟེར་སླབ་ནི་མེད་པ་སྨོ། ཤི་སོཔ་ད་ཕུངམ་ཟེར་སླབ་ནི་ཡོད། མ་གཞི་ཆོས་ནང་ལས་འབད་བའི་སྒང་ལས་ཏེ་ཕུངམ་ཟེར་སླབ་པས། ཕུངམ་ཟེར་མི་ཕུངམ་ཟེར་བ་ག་དེ་སྦེ་ཟེར་བ་ཅིན་གཟུགས་ཀྱི་ཕུང་པོ་ཟེར་བའི་སྒང་ལས་ང་བཅས་རའི་གི་གཟུགས་ཟེར་མི་འདི་མ་གཞི་ལས་ར་ཁོ་ཨའི་དང་ཨ་པའི་གི་ཏེ་དེ་ལས་རྒྱུ་རྐྱེན་ལུ་བརྟེན་རང་གི་བར་དོ་འཁྱམས་མི་གི་རྣམ་ཤེས་འདི་ལུ་བརྟེན་ཞིན་ན་མར་ལས་རིམ་པ་བཞིན་དུ་གྲུབ་སྟེ་གི་སྦེ་གཟུགས་ཅིག་ཨའི་ཁོག་པ་ལས་སྐྱེ་འོངམ་མ་གཏོགས་ཅིག་ཏེ་གཟུགས་ཟེར་མི་ཅིག་ངོ་མ་ལས་ཧེ་མ་ལས་ར་དེ་ལས་དཔེར་ན་ཨའི་ཁོག་པ་ཆགས་པའི་གནས་སྐབས་ནང་ལས་ར་ཏེ་ཕྲང་ཕྲང་ར་གཟུགས་སྦེ་ཆགས་ནི་མིན་འདུག་པ་སྨོ་ཤིག། ད་ཨ་ནི་འབད་ནི་འདི་གིས་ཨ་ནི་ནང་ལུ་ད་ལེ་ཤ་ཅིག་ཁར་སྤུངས་བཞགཔ་མས་པ་སྨོ། ད་ག་ཅི་སྤུངས་བཞགཔ་སྨོ། དེ་ལས་སྨོ་ད་ ང་བཅས་ར་གི་གཟུགས་འདི་ནང་ལུ་ཤ་འདུག་སྨོ། ཁྲག་འདུག་སྨོ། རུ་ཏོ་འདུག་སྨོ། ད་དེ་བཟུམ་སྦེ་དེ་ལས་ང་བཅས་ར་ནང་ཁྲོལ་མ་འདྲཝ་ལེ་ཤ་འདུག་སྨོ། རྩ་འདུག་སྨོ། དེ་གནམ་མེད་ས་མེད་འདུག་མེན་ན། ཨ་ནི་ལེ་ཤ་གཅིག་ཁར་སྤུངས་བཞག་མི་ཅིག་ལུ་ཏེ་ཕུང་པོ་ཟེར་སླབ་པས་ལོ། ང་བཅས་ཀྱིས་ཕུངམ་ཟེར་བ་ཅིན་ཕྲང་ཕྲང་མི་ཤི་ཤི་ཕུངམ་ཟེར་ཨ་ནི་བཟུམ་ཅིག་ལུ་མནོ་བསམ་ག་ནི་ད་ཨ་ནི་མེད་པར་ཨ་ནི་སྦེ་སླབ་ཨ་ནི་སྦེ་གོ་སྡོད་མི་ཅིག་ང་བཅས་ར་འབྲུག་པའི་ལུགས་སྲོལ་ལུ་ཡོདཔ་སྨོ་ཤིག། ད་ཨ་ནི་ང་བཅས་ར་གིས་ལེགས་ཤོམ་སྦེ་ཤེས་དགོ་པས། ད་ཨ་ནི་འབདཝ་ད་གཟུགས་ཀྱི་ཕུང་པོ་ཟེར་གི་ལས་ད་ལྟོ་ང་བཅས་ར་གིས་ད་ག་ར་གིས་མིག་གིས་མཐོང་ས་ཨ་ནི་སྦེ་ཡོད་མི་འདི་ལུ་ད་གཟུགས་ཀྱི་ཕུང་པོ་ཟེར་སླབ་བཞག་ནི། མ་གཞི་ཆོས་དང་འཁྲིལ་ཏེ་གི་སྦེ་དེ་ནང་ལུ་དབྱེ་བ་ཅིན་གཟུགས་ཕུང་ལུ་དེ་ལས་ཏེ་ཕར་གཟུགས་ཕུང་11་ལ་སོགས་པ་དབྱེ་ནི། ཏེ་དོ་རུང་དེ་ཁ་ལས་ཕར་དོ་རུང་སོ་སོ་དབྱེ་འགྱོ་ནི་ལེ་ཤ་ཡོད། དེ་ལས་ང་བཅས་ར་བསྟན་ཡོད་ཐོགས་བཅས་ཀྱི་གཟུགས་ཨིན་ལོ། བསྟན་མེད་ཐོགས་བཅས་ཀྱི་གཟུགས་ཨིན་ལོ། བསྟན་མེད་ཐོགས་མེད་ཀྱི་གཟུགས་ཨིན་ལོ་ཟེར་ད་ཨ་ནི་བཟུམ་དབྱེ་འགྱོ་ནི་ཡོད། ཏེ་ད་ལྟོ་ང་བཅས་ར་སྤྱིར་བཏང་ལུ་ཏེ་ཤེས་རུང་མ་ཤེས་རུང་ད་ང་བཅས་ར་ག་ར་གིས་ར་དེ་ལས་ཏེ་གནམ་མེད་ས་མེད་ད་ཁོ་ཏོག་ཏོ་ཅིག་ཏེ་དེ་འབད་ནི་འདི་གིས་ད་ང་བཅས་ར་གིས་ད་ལྟོ་ཏེ་གནམ་མེད་ས་མེད་སླབ་དགོཔ་མིན་ནུག། ད་ཨ་ནི་འབདཝ་ད་གཟུགས་ཀྱི་ཕུང་པོ་འདི་གིས་མི་དོ་ང་བཅས་ལུ་ད་སྨོ། གཟུགས་འདི་ཡོད་པའི་སྒང་ལས་ང་བཅས་ལུ་སེམས་ལུ་ཚོར་བ་ཅིག་འོང་ནི་འདུག་ག། ད་ཚོར་བ་བདེ་བ་སྡུག་བསྔལ་བག་ལ་སྐོམ་འདྲ་མི་འདྲ་ཅིག་ང་བཅས་ར་ག་ར་ལུ་འབད་ས་ཅིག་རུང་ལུས་ལུ་ཚོར་བ་མ་འདྲཝ་སེམས་ལུ་ཚོར་བ་མ་འདྲཝ། ད་ཨ་ནི་ལུ་བརྟེན་ཏེ་གི་སྦེ་ང་བཅས་བདེ་བ་དང་སྡུག་བསྔལ་ཟེར་མི་འདི་ཚོར་བ་ད་དེ་ལས་དགའ་ཏོག་ཏོ་འདི་འོངམ་ད་བདེ་བ་ཟེར་འོང་མས། ཚོར་བ་མ་འདྲཝ་ད་དེ་ལས་རྐྱེན་བག་ཆགས་ཟེར་འོང་མས། སྡུག་བསྔལ་ཟེར་འོང་མས། ད་ཨ་ནི་འབད་ནི་འདི་གིས་ཨ་ནི་ལུ་ཚོར་བའི་ཕུང་པོ་ཟེར་སླབ་ཨིན། དེ་ལས་ང་བཅས་ད་ཨ་ནི་བཟུམ་སྦེ་དོ་རུང་ཕུང་པོ་འདི་ལུ་དོ་རུང་འདུ་ཤེས་ཀྱི་ཕུང་པོ་ཟེར་མི་ཅིག། འདུ་ཤེས་ཟེར་མི་འདི་ད་ང་བཅས་ར་གིས་ག་ར་ཝའི་འདི་མི་ཨིན་མས། ད་འདི་ད་ཕར་ད་འདི་སེམས་ཅན་ཨིན་པས། ད་འདི་ས་ཨིན་མས། འདི་རྡོ་ཨིན་མས། འདི་ཨ་ནི་སླབ་མས། ཨ་ནི་ཨ་ནི་སྦེ་ཨིན་མས་མནོ། རེ་རེ་བཞིན་དུ་གི་དེ་ལས་ཁོ་ར་ཚད་མ་འདི་དེ་ལས་ཕར་འཛིན་ཏེ་གི་སྦེ་ད་ཨ་ནི་ཤེས་འོང་མི་འདི་ལུ་དེ་ལས་ཨ་ནི་ལུ་ཏེ་དེ་ལས་ང་བཅས་འདུ་ཤེས་ཀྱི་ཕུང་པོ་ཟེར་སླབ་ཨིན། དེ་ལས་ད་ཨ་ནི་བཟུམ་སྦེ་དེ་ལས་ང་བཅས་ར་འདུ་བྱེད་ཀྱི་ཕུང་པོ་ཟེར་མི་ཅིག་ཡོད། ཏེ་འདུ་བྱེད་ཟེར་མི་འདི་ནང་ལུ་དེ་ལས་མཚུངས་ལྡན་འདུ་བྱེད་མཚུངས་ལྡན་མ་ཡིན་པའི་འདུ་བྱེད་ཟེར་ཡོད། དོན་ངོ་མ་ལུ་མཚུངས་ལྡན་འདུ་བྱེད་ཟེར་བ་ཅིན་ཏེ་ང་བཅས་ར་གི་སེམས་འདི་དེ་ལས་ཕར་ནང་ན་ལུ་དབྱེ་འགྱོཝ་ད་གཙོ་སེམས་ཟེར་སེམས་བྱུང་ཟེར་ཡོད་པ། ད་ཨ་ནི་ང་བཅས་མནོ་ས་ད་དེ་ལས་ང་བཅས་མིག་ཏོ་གིས་གཟུགས་མཐོང་རྣ་ཡིས་ད་རྣམ་ཅོ་གིས་སྒྲ་གོ་ལྷ་པ་གིས་དྲིམ་ཚོར་ལྕེ་གིས་རོ་མྱོང་ལུས་ཀྱིས་རེག་བྱ་མྱོང་སྦེ་འབད་མི་གི་ཏེ་དེ་ལས་དབང་པོ་སོ་སོ་ལུ་བརྟེན་མི་གི་ཤེས་པ་དེ་ལུ་སྒོ་ལྔའི་ཤེས་པ་ཟེར། ད་དེ་བཟུམ་སྦེ་དྲུག་པ་ཡིད་ཀྱི་ཤེས་པ་ཟེར། ད་ཨ་ནི་ཚུ་ལུ་གཙོ་སེམས་ཟེར། ད་ཨ་ནི་གི་འཁོར་ལུ་དེ་ལས་ང་བཅས་ར་གི་དེ་ལས་སེམས་ཅིག་ལས་ང་བཅས་ར་གི་བདག་མ་ཟིན་མ་མ་གཏོགས་སེམས་ཕྱི་མ་ལེ་ཤ་ཅིག་གིས་ད་ལྟོ་ད་ལྟོ་མནོ་བསམ་མ་འདྲཝ་དང་ད་ལྟོ་ད་ལྟོ་ཏེ་ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་མགྱོགས་ཤོས་དེ་ར་ཆུ་ཚོད་ག་རེ་ནང་ཡང་སེ་ཀེན་ཌི་ཨིན་འགྱོ་ནི། ཨ་ནི་སྦེ་མགྱོགས་པའི་གི་མནོ་བསམ་མ་ཧེ་ཟེར་ཅིག་ང་བཅས་ར་བཏང་ནི་ཡོདཔ་ཤེས་བལྟ་བ་ཅིན་དེ་ལས། ད་ཨ་ནི་ལུ་སེམས་བྱུང་ཟེར་སླབ་པས་ལོ། དེ་ལས་སེམས་ཕྱི་མ་ཆ་ཁྱབ་ལུ་དེ་ལས་ང་བཅས་ར། ད་ཨ་ནི་འབད་ནི་འདི་གིས་མཚུངས་ལྡན་འདུ་བྱེད་ཟེར། མཚུངས་ལྡན་མ་ཡིན་པའི་གི་འདུ་བྱེད་ཟེར་མི་ཅིག་ད་ཨ་ར་ཏེ་དེ་ར་བཞག་ནི་ཡོད། ད་ཨ་ནི་ལུ་དེ་ལས་ང་བཅས་འདུ་བྱེད་ཀྱི་ཕུང་པོ་ཟེར་སླབ་ཨིན། དེ་ལས་ད་ཨ་ནི་བཟུམ་སྦེ་ང་བཅས་ར་ལུ་མནོ་བསམ་བཏང་ནི་ད་ཅི་གོང་ལུ་ཚར་ཚར་ཅིག་ཞུ་ཡི་སྨོ། མིག་ཏོ་གིས་གཟུགས་མཐོངམ་ད་དེ་ཡི་སྟེང་ད་མནོ་བསམ་བཏང་ནི། དེ་ལས་རྣམ་ཅོ་ཁར་སྒྲ་གོ་ནི། ལྷ་པ་ཁར་དྲིམ་ཚོར་ནི། ལྕེ་གིས་བྲོཝ་ཤེས་ནི། བྲོཝ་ཚོར་ནི། གཟུགས་ཁ་ལུ་རེག་བྱ་ཚོར་ནི། ད་ཨ་ནི་ཚུ་རྣམ་པར་ཤེས་པ་ཟེར་སླབ་པས་ལོ། ག་ར་གཅིག་ཁར་བསྡོམས་ད་སེམས་ཟེར་སླབ་ཨིན། རྣམ་ཤེས་ཟེར་སླབ་ཨིན། ཡིད་ཟེར་སླབ་ཨིན། ད་ཨ་ནི་འབད་ནི་འདི་གིས་དེ་ལས་ཨ་ནི་ལུ་རྣམ་ཤེས་ཀྱི་ཕུང་པོ་ཟེར་སླབ་ཨིན། དེ་ལས་ང་བཅས་ར་ད་ཨ་ནི་འབད་ནི་འདི་གིས་དེ་ལས་གཟུགས་ཀྱི་ཕུང་པོ་ཚོར་བའི་ཕུང་པོ་འདུ་ཤེས་ཀྱི་ཕུང་པོ་འདུ་བྱེད་ཀྱི་ཕུང་པོ་ཏེ་རྣམ་པར་ཤེས་པའི་གི་ཕུང་པོ་དང་བཅས་ང་བཅས་ད་ཕུང་པོ་ལྔ་དང་ལྡན་པའི་གི་དེ་ལས་མི་ཅིག་འབད་དོ་བ། དེ་ལས་ད་ང་བཅས་སེམས་ཅན་ག་ར་ཨིན་ས་ཅིག་རུང་དེ་ལས་ཨ་ནི་བཟུམ་སྦེ་སྡོད་འོང་། ད་ཨ་ནི་འབད་ནི་འདི་གིས་ཨ་ཙི་ཙི་གསལ་མ་ལངམ་དོ་ར་དེ་མ་བདེ། ཏེ་གསལ་སླབ་ལས་ལེ་ཤ་ཨ་ནི་སྦེ་ཐོནམ་མས། ད་ཨ་ནི་འབདཝ་ད་ང་བཅས་ལུ་ད་ཨ་ནི་ཕུང་པོ་ལྔ་འདི་འདུག་ག། ལེགས་ཤོམ་ཤེས་དགོ་ཤེས། ད་ཨ་ནི་ཕུང་པོ་ལྔ་འདི་ཡོདཔ་ལུ་བརྟེན་ཏེ་གིས་སྦེ་ད་ང་བཅས་ལུ་སྐྱིད་སྡུག་འདྲ་མི་འདྲ་སྣ་ཚོགས་ཅིག་མྱོང་དགོ་མི་ནི་ཨ་ནི་ལུ་བརྟེན་ཏེ་མེན་ན་ང་བཅས། ཏེ་གཟུགས་འདི་ཡོད་པའི་སྒང་ལས་ང་བཅས་ལུ་དེ་ལས་གཟུགས་འདི་གིས་དེ་ལས་བདེ་ཏོག་ཏོ་དགའ་ཏོག་ཏོ་སྐྱིད་ཏོང་ཏོ་ཕུན་སུམ་ཚོགས་ཏོག་ཏོ་དགོ་ནི་གི་དོན་ལུ་ང་བཅས་རྒྱུ་སྒྲུབ་དགོ་མི་འདི་དེ་ཨིན་མེན་ན། བྱིའུ་ག་དེ་ཅིག་འཐབ་དགོ་མི་འོ་བརྒྱལ་དགོ་མི་ཆ་མཉམ་དེ་ཨིན་མེན་ན། ད་ཨ་ནི་བཟུམ་སྦེ་སེམས་ལུ་ཚོར་བ་སྨོ། ད་དེ་བཟུམ་སྦེ་འདུ་ཤེས་འདུ་བྱེད་རྣམ་པར་ཤེས་པ། ད་ཨ་ནི་ཚུ་ལུ་བརྟེན་ཏེ་གིས་སྦེ་དེ་ལས་ང་བཅས་ར་ཆ་ཁྱབ་ཀྱིས་དེ་ལས་ཨ་ནི་གི་ཐོག་ལས་དལ་འབྱོར་གྱི་མི་ལུས་འདི་སྙིང་པོ་ལེན་ཏེ་གིས་སྦེ་ཡང་དག་པའི་གོ་འཕང་ཅིག་སྒྲུབ་མ་ཚུགས་པ་ཅིན། ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཅིག་སྒྲུབ་མ་ཚུགས་པ་ཅིན་ཏེ་འཁོར་བ་འདི་ནང་ལུ་རེ་རེ་བཞིན་དུ་ལུ་ག་དེ་ཚུན་ཚོད་ཅིག་དཀའ་ངལ་ཕོག་སྟེ་ག་དེ་ཚུན་ཚོད་ཅིག་སྡུག་བསྔལ་ཕོག་སྟེ་ཡ་ལུ་ལུས་ཀྱི་སྡུག་བསྔལ་ཡ་ལུ་སེམས་ཀྱི་སྡུག་བསྔལ་ལ་ལུས་སེམས་གཉིས། ད་ཨ་ནི་འབད་ནི་འདི་གིས་སངས་རྒྱས་ལུ་རྒྱལ་བ་ཟེར་ཞུ་དགོ་མི་འདི་ར་ཨ་ནི་ཕུང་པོ་ལྔ་པོ་འདི་གིས་སྟབས་མ་བདེཝ་གི་དེ་ལས་ནུས་པ་ནང་ད་སྡུག་བསྔལ་དེ་ལས་རྒྱལ་སོང་པས། ད་ལྟོ་ཏོག་ཙམ་ཅིག་འབད་བ་ཅིན་གཟུགས་ཀྱི་ཕུང་པོ་ཟེརཝ་ད་སྨོ། ད་དེ་ལས་ཚོར་བའི་ཕུང་པོ་འདུ་ཤེས་ཀྱི་ཕུང་པོ་འདུ་བྱེད་ཀྱི་ཕུང་པོ་རྣམ་ཤེས་ཀྱི་ཕུང་པོ་ཟེར་མི་འདི་ལུ་བརྟེན་མི་གི་སྟབས་མ་བདེཝ་ཆ་མཉམ་ལས་ཁོ་གིས་དེ་ལས་ང་བཅས་འབད་བ་ཅིན་དེ་གི་སྡུག་བསྔལ་འདི་ཚུ་སྤང་ར་སྤང་ཚར། ད་ཨ་ནི་ཕར་སྤང་ཚར་བའི་གི་བདེ་བ་འདི་སངས་རྒྱས་ཀྱིས་ཐོབ་ཚརཝ་ཨིན། ད་ཨ་ནི་འབད་ནི་འདི་གིས་ད་སངས་རྒྱས་འདི་ཕུང་པོའི་བདུད་ལས་རྒྱལ་ཟེརཝ་ད་རྒྱལ་བ་ཅིག་ཨ་ནི་སྨོ། ད་དེ་བཟུམ་སྦེ་དེ་ལས་ང་བཅས་ར་ཉོན་མོངས་པའི་བདུད་ལས་རྒྱལ་ཟེར་མི་འདི་ད་ཚུར་མདོར་བསྡུས་སྦེ་ཞུ་དགོ་པས། ད་ང་བཅས་ར་ག་ར་ལུ་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་ཉོན་མོངས་པ་འདི་ཡོདཔ་སྨོ་ཤིག། ད་ཨ་ནི་དེ་ལས་རིམ་པ་བཞིན་དུ་སངས་རྒྱས་ཀྱིས་ད་བྱང་ཆུབ་མཆོག་ཏུ་སེམས་བསྐྱེད་པའི་སྒང་ལས་འགོ་བཟུང་སྟེ་ཨ་ནི་སྤང་ནི་འགོ་བཙུགས་ཏེ་གི་སྦེ་བསྐལ་པ་གྲངས་མེད་གསུམ་གྱི་རིང་ལུ་སངས་རྒྱས་ཤཱཀྱ་ཐུབ་པ་བཟུམ་ཅིག་གིས་ཨིན་པ་ཅིན་ཨ་ནི་སྤང་ཚར་ཏེ་གི་སྦེ་སངས་རྒྱས་པ་མ་གཏོགས་ཉོན་མོངས་པ་དུག་ལྔ་དུག་གསུམ་དེ་ཚུ་ད་དེ་ལས་ཉོན་མོངས་པའི་སྒྲིབ་པ་ཤེས་བྱའི་སྒྲིབ་པ་ད་ཨ་ནི་ཚུ་སྤང་མ་ཚར་བ་ཅིན་སངས་རྒྱས་ར་མི་ཚུགས་པས། དེ་གིས་སྒྲིབ་སྡོདཔ་མས་སྨོ། དཔེར་ན་ནམ་མཁའ་ལུ་ཏེ་ཉིམ་འདི་མ་བཏུབ་བཏུབ་སྦེ་ཤར་ཏེ་གི་སྦེ་ང་བཅས་མཐོང་དགོ་པ་ཅིན་ནམ་མཁའ་ལུ་ཡོད་པའི་གི་སྤྲིན་འདི་ཆ་མཉམ་དག་དགོ་མེན་ན་སྨོ་ཤིག། ད་ཨ་ནི་བཟུམ་སྦེ་ང་བཅས་སེམས་ལུ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ལྷག་རྒྱུ་མེད་པར་དག་ཚར་བ་ཅིན་ང་བཅས་སངས་རྒྱས་འབད་དོ། ད་ཨ་ནི་ང་བཅས་ཀྱིས་འདི་དག་ནི་ཕར་བཞག་དག་ནི་གི་ལཱ་ར་འགོ་བཙུགས་མ་ཚུགས་པར་སྡོདཔ་ད་ལུ་ད་སེམས་ཅན་སྦེ་སྡོདཔ་སྨོ། ཏེ་སངས་རྒྱས་ཀྱིས་ཨ་ནི་ལྷག་རྒྱུ་མེད་པར་སྤང་ཚར་ནི་འདི་གིས་ད་དོན་ངོ་མ་ལུ་དེ་ལས་ཁོ་གི་ཡོན་ཏན་སྤང་བྱ་གི་ཏེ་དེ་ལས་ཉོན་མོངས་པ་ཐམས་ཅད་སྤངས་ཟིན། ཐོབ་བྱ་ཡི་ཡོན་ཏན་ཐམས་ཅད་ག་ར་ཐོབ་ཚར་བའི་སྒང་ལས་སངས་རྒྱས་ཟེར་འབད་དོ། ད་ཨ་ནི་འབད་ནི་འདི་གིས་ད་ཨ་ནི་ཉོན་མོངས་པའི་བདུད་ལས་རྒྱལ་སོང་། ད་ང་བཅས་ར་བཟུམ་སྦེ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་ཉོན་མོངས་པ་འདི་གིས་སངས་རྒྱས་ལུ་མ་གཞི་ལས་ར་དེ་ལས་གནོད་མ་ཚུགས་པས། དེ་ལས་དེ་སྦེ་ཨིན་ན་མེན་ན་ཏེ་ང་བཅས་སངས་རྒྱས་མངོན་པར་རྫོགས་པར་སངས་རྒྱས་རནམ་ད་ལུ་རྒྱ་གར་རྡོ་རྗེ་གདན་ལུ་བདུད་བཏུལ་ཟེར་མི་ཅིག་ཡོདཔ་སྨོ། བདུད་བཏུལ་བའི་སྐབས་སུ་ལུ་སངས་རྒྱས་ཀྱིས་དེ་ལས་བདུད་དང་དམག་རྐྱབ་ཞིནམ་ལས་བདུད་བཏུལ་དོ་མེན་མས་ཏེ། བྱམས་པའི་གི་ཏིང་ངེ་འཛིན་ལུ་བཞུགས་ཏེ་གི་སྦེ་དེ་ལས་བདུད་ཀྱི་དམག་དེ་ཚུ་གིས་གླགས་མ་ཕན་པར་ཁོ་ར་རང་བཞིན་གྱིས་དེ་ལས་ཕམ་སོང་ཞིནམ་ལས་ཏེ་སངས་རྒྱས་བདུད་ལས་རྒྱལ་གྱི་དེ་ལས་ཏེ་མཚན་བརྗོད་པ་མ་གཏོགས་ཅིག་སངས་རྒྱས་ཀྱིས་དམག་ལེ་ཤ་རྐྱབ། སངས་རྒྱས་ཀྱི་དམག་དེ་གིས་བདུད་ཀྱི་དམག་ཕམ་བཏང་ཐབས་མེད། ད་ཨ་ནི་འབདཝ་ད་ལུ་ད་ང་བཅས་ར་ཆ་ཁྱབ་ཉོན་མོངས་པའི་བདུད་ལས་རྒྱལ་དགོ་པ་ཅིན་ཏེ་ང་བཅས་རའི་རྒྱུད་ལུ་བྱམས་སྙིང་རྗེ་ལ་སོགས་པའི་གི་ཡོན་ཏན་ད་དེ་ལས་ས་བཅུ་ལམ་ལྔ་ཡི་གི་སྤངས་རྟོགས་ཀྱི་ཡོན་ཏན་དེ་ཚུ་ང་བཅས་ར་གིས་ད་ཉམས་སུ་ལེན་ལག་ལེན་འཐབ་སྟེ་གི་སྦེ་རྒྱལ་དགོ་པས་པ། ཏེ་སངས་རྒྱས་ཀྱིས་བདུད་ལས་རྒྱལ་ཟེར་སྨོ། ད་ཉོན་མོངས་པའི་བདུད་ལས་རྒྱལ་ཟེརཝ་ད་ཉོན་མོངས་པའི་བདུད་ད་ངོ་མ་དེ་ལས་ཕར་ཕྱོགས་ལེ་ཤ་སྦེ། ད་ཨ་ནི་ཉོན་མོངས་པ་དེ་སྤང་བྱ་ཨིན་པ་ཤེས་ཏེ་གི་སྦེ་ཨ་ནི་གི་གཉེན་པོ་དེ་རྒྱུད་ལུ་བསྟེན་ཏེ་གི་སྦེ་གཉེན་པོ་དེ་སྟོབས་ཆེ་འགྱོ་བའི་སྒང་ལས་དཔེ་ཅིག་བཞག་པ་ཅིན་ཁྱིམ་གནག་དུང་གནམ་མེད་ས་མེད་ཅིག་ཡོད་མི་ནང་ལུ་ཏེ་གནག་དུང་དེ་ནང་ལུ་ག་ནི་ཡང་མ་མཐོངམ་སྡོད་སྡོདཔ་འདི་དེ་ནང་ལུ་མེ་ལྕེ་སྦོམ་སྦེ་དེ་ལས་བཏེག་ད་པ་ཅིན་ཏེ་གནག་དུང་དེ་སྟབས་གཅིག་ལུ་བསལ་འགྱོ་དོ་བཟུམ་སྦེ་ཏེ་ཐུགས་རྒྱུད་ལུ་དེ་ལས་ཡོན་ཏན་ཁྱད་པར་ཅན་འདི་ཚུ་དེ་ལས་སྐྱེས་འགྱོ་བའི་སྒང་ལས་ཏེ་ཉོན་མོངས་པ་འདི་ཚུ་རང་སར་དག་སྟེ་སྨོ། ནམ་མཁའ་ལུ་དེ་ལས་སྤྲིན་འདི་ཕར་དག་འགྱོ་བའི་སྐབས་ལུ་དེ་ལས་ད་སྤྲིན་འདི་དེ་ལས་ཨ་ནཱ་ལྷོད་སོང་ཡི་ཟེར་བ་ཡང་མེད། སྤྲིན་འདི་གིས་ཡང་ནམ་མཁའ་ཡང་མེདཔ་སྦེ་མ་བཏང་། དེ་བཟུམ་སྦེ་ནམ་མཁའ་ལས་ཤར་བའི་ཉི་མ་ཡང་མེདཔ་མ་བཏང་སྨོ། ད་ཨ་ནི་བཟུམ་སྦེ་ང་བཅས་ར་གི་རྒྱུད་ལུ་ཡོད་པའི་གི་ཉོན་མོངས་པ་འདི་ཚུ་ཏེ་ང་བཅས་ར་གིས་སྤང་ཐངས་ཤེས་པ་ཅིན་སྤང་ནི་གི་ལག་ལེན་འཐབ་ད་པ་ཅིན་ད་ཨ་ནི་སྦེ་འབད་ཚུགསཔ་ཨིན་མས་པ། ད་ཨ་ནི་འབད་ནི་འདི་གིས་སངས་རྒྱས་ཀྱིས་ཉོན་མོངས་པ་ལྷག་རྒྱུ་མེད་པར་སྤང་ཚརཝ་ལུ་བརྟེན་ཏེ་གི་སྦེ་ད་ཨ་ནི་དེ་ལས་ང་བཅས་ཉོན་མོངས་པའི་བདུད་ལས་རྒྱལ་བ། ད་རྒྱལ་བ་ཟེར་མི་འདི་སྨོ་ཤིག། ད་ཕུང་པོའི་བདུད་ལས་རྒྱལ། ཉོན་མོངས་པའི་བདུད་ལས་རྒྱལ། ད་དེ་ལས་ལྷ་ཡི་བུའི་བདུད་ལས་རྒྱལ། ལྷ་ཡི་བུའི་བདུད་ཟེར་མི་འདི་མ་གཞི་ཕྱི་ལྟར་སྣང་ལུ་འབད་བ་ཅིན་དེ་ལས་ང་བཅས་ར་བདུད་དགའ་རབ་དབང་ཕྱུག་ལ་སོགས་པ་ད་དེ་ཚུ་དབང་ཕྱུག་ཁྱབ་འཇུག་ཚངས་པ་ཨ་ནི་ཚུ་ག་ར་ཏེ་དེ་ལས་བདུད་ཀྱི་གྲས་སྦེ་བརྩི་ནི་ཡོད། ཏེ་གཙོ་བོ་འདི་དེ་ལས་བདུད་དགའ་རབ་དབང་ཕྱུག་བརྩིཝ་ཨིན། ནང་དོན་ངོ་མ་ལུ་ལྷ་ཡི་བུའི་བདུད་ཟེར་མི་འདི་ང་བཅས་ལཱ་ལེགས་ཤོམ་འབད་མ་བཏུབ་མི་གི་དེ་ལས་ང་བཅས་ར་གི་སེམས་ཕྱི་འགྱུར་ལུ་ལེགས་ཤོམ་ཨིན་པས་མནོ་མི་ཅིག་ཡོདཔ་སྨོ། དཔེ་ཅིག་བཞག་པ་ཅིན་ང་བཅས་ར་ཆ་ཁྱབ་ཀྱིས་དེ་ལས་ཕྱག་ཅིག་འཚལ་ནི་ཨིན་པ་ཅིན་ཏེ་དེ་འཚལ་དགོ་མ་མནོ་བར་སྡོད་ནི། དཔེ་ཆ་ཅིག་ལྟ་མི་ཅིག་ཨིན་པ་ཅིན་དཔེ་ཆ་ལྟ་དགོ་མ་མནོ་བར་སྡོད་ནི། སྒྲུབ་པ་ཉམས་ལེན་འབད་མི་ཅིག་ཨིན་པ་ཅིན་སྒྲུབ་པ་ཉམས་ལེན་འབད་དགོ་མ་མནོ་བར་སྡོད་མི་ཅིག། ད་དེ་བཟུམ་སྦེ་མ་ཎི་བགྱང་མི་བཛྲ་གུ་རུ་བགྱང་མི་ད་ཨ་ནི་ཚུ་དེ་ལས་རང་གིས་འབད་དགོ་དེ་འདི་འབད་དགོ་མ་མནོ་བར་སྡོད་མི་གི་སེམས་རྣམ་གཡེང་ཅིག་ཡོདཔ་དེ་ལས་ང་བཅས་ར་ཕྱི་མེདཔ་དེ་ལུ་དེ་ལས་སྐྱེ་ཆོག། ཕན་ཡོན་གལ་ཆེ་ཏོག་ཏོ་རང་གཞན་ཐམས་ཅད་ལུ་ཕན་ཐོགས་ཏོག་ཏོ་གི་ལཱ་འདི་དེ་ལས་ཕནམ་ཡོདཔ་ཤེས་རུང་འབད་དགོ་མ་མནོ་མས། ལ་ལུ་ཅིག་གིས་ཕནམ་ཡོདཔ་སྦེ་མ་ཤེས་པར་སྡོད་མི། དོན་ངོ་མ་ལུ་ང་བཅས་ར་ཆ་ཁྱབ་མི་ཚེ་བར་དོ་བཏང་སྡོད་མི་གི་མནོ་ས་འདི་ལུ་ཏེ་ལྷའི་བུའི་བདུད་ཟེར་སླབ་ཨིན། ད་ཨ་ནི་དེ་ལས་ང་བཅས་ར་ཧེ་མ་གི་ལོ་རྒྱུས་ད་ཧེ་མ་གི་གནས་ཚུལ་དང་འཁྲིལ་བ་ཅིན་ཏེ་བདུད་དགའ་རབ་དབང་ཕྱུག་གིས་དེ་ལས་ཡར་བདུད་དགའ་རབ་དབང་ཕྱུག་གི་གནས་ནང་མར་ལུ་དེ་ལས་ཉིན་རིམ་བཞིན་དུ་ཨ་ནི་ང་བཅས་ར་དགེ་བ་སྒྲུབ་མི་ལེགས་ཤོམ་འབད་མི་འདི་ཚུ་ཨ་ནི་འབད་མ་བཅུག་ནི་གི་བར་ཆད་རྐྱབ་ནི་གི་ཆེད་དུ་ལུ་ད་ཡར་ལས་མར་ཁོ་གིས་མེ་ཏོག་གི་མདའ་འཕང་ནི་ཡོད་པས་ཟེར་མས་པ། གྱངས་ཀྱིས་མ་ཆོད་པའི་གི་མདའ་ཅིག། ད་ཨ་ནི་ང་བཅས་ཀྱི་སེམས་ལུ་ཕོགཔ་ཅིག་ང་བཅས་ད་ལྟོ་ར་ལེགས་ཤོམ་འབད་དགོ་མནོ་སྡོད་དེ་ལེགས་ཤོམ་འབད་དགོ་མ་མནོ། ད་དེ་ལས་ཕྱི་འགྱུར་འདི་གི་ཐོག་ལུ་དེ་ལས་གནམ་མེད་ས་མེད་ཀྱི་སེམས་ཀྱི་སྤྲོ་བ་སྐྱེ་སྨོ། ད་ང་བཅས་ར་སྨྱོ་རྫས་ལ་སོགས་པ་ལོངས་སྤྱོད་ཆང་འཐུང་སྤྱི་བོ་བསུབ་བཀྲ་མ་ཤིས་འབད། ཏེ་དེ་ལས་ང་བཅས་ར་ཆ་ཁྱབ་ཀྱིས་ཕན་པ་དང་གནོད་པ་ལཱ་ངོ་མ་ཤེས། ལཱ་ཕྱི་འགྱུར་ཙང་ཙ་ལུ་ལེགས་ཤོམ་སྦེ་མནོ་ཞིན་ན་ཨ་ནི་འབད་འགྱོ། ཏེ་ཕྱི་འགྱུར་འདི་ག་དེ་སྦེ་བཞག་ཟེར་སླབ་རུང་བཞག་མ་ཚུགས། རང་གིས་བཞག་དགོ་མནོ་རུང་དོ་རུང་འབད་འགྱོ། ཨ་ནི་སྦེ་སྡོད་མི་འདི་ཆ་མཉམ་རྣམ་གཡེང་ལྷའི་བུའི་བདུད་ཟེར་ང་བཅས་ར་ཟེར་བ་ནི་སྦེ་ཨིན། འདི་སྡོད་ནི་སྨོ། གནམ་མེད་ས་མེད་ཀྱི་བཀྲ་མ་ཤིས་སྦོམ་མ་འབད་ས་ཅིག་རུང་ཏེ་ཨ་ནི་ཆོས་རྣམ་དག་སྒྲུབ་ནི་དང་མ་ཎི་བགྱང་ནི་བཛྲ་གུ་རུ་བགྱང་ནི་ཨ་ནི་ཚུ་ག་ནི་མ་མནོ་བ་ཅིན་ཨ་ནི་སྣང་བ་གང་ཤར་བ་ཅིན་དཔེར་ན་ད་རེས་ནངས་པ་བཟུམ་ཅིག་འབད་བ་ཅིན་སྨོ། རྒྱང་མཐོང་ཊི་ཝི་ལ་སོགས་པ་ལུ་ཨིན། ད་དེ་བཟུམ་སྦེ་ང་བཅས་ར་ལག་པ་གི་མོ་བཱའིལ་ལ་སོགས་པ་ཨ་ནི་ནང་ལུ་དེ་ལས་འདྲ་མི་འདྲ་ལྟ་འདྲ་མི་འདྲ་མཐོང་། ད་ཨ་ནི་ནང་ལུ་ཨིན། ཐ་ན་ཕམ་སྤུན་ཆ་བུ་ཚུ་གཅིག་ཁར་འཛོམས་སྡོད་རུང་བློ་བཅད་ཤིག་ཤིག་སྦེ་རྐྱབ་ལོང་མེད་པར་རང་རང་སོ་སོ་རེ་རེ་བཞིན་དུ་གིས་དེ་ལས་ཏེ་ད་ཨ་ནི་མོ་བཱའིལ་ལས་ར་བ་ཤེས་ཤོང་། ད་ཨ་ནི་གི་ལཱ་འདི་འབད་དེ་བློ་ག་ཅི་སླབ་སྦེ་མ་གོ། ཏེ་དེ་ལས་ཏེ་བཞེས་སྒོ་ཡང་ཟ་ལོང་མེད། བཞེས་སྒོ་ཟ་བའི་བར་ན་ཁོ་ཡང་ཏེ་དཀྲུག། ཇ་ཅིག་འཐུང་མི་བར་ན་ཁོ་ཡང་ཏེ་དཀྲུག། ད་ཨ་ནི་བཟུམ་སྦེ་དེ་ལས་ཞག་ཡང་ཉལ་ལོང་མེད། ད་ཨ་ནི་བཟུམ་སྦེ་སྡོད་མི་འདི་ཚུ་ཏེ་གལ་ཆེཝ་རེ་མ་གཞི་དེ་ནང་ལས་ཐོན། དོན་ངོ་མ་འདི་མང་ཆེ་བ་འདི་ཨ་ནི་གི་ལུ་ཞེན་ཏེ་གིས་སྦེ་ཨ་ནི་གི་ཐོག་ལུ་དེ་ལས་ང་བཅས་ར་ཏེ་ལེ་ལོ་གི་སེམས་འདི་ཨ་ནཱ་ཕར་ཞུགས་སྦེ་ཤོར་འོང་། ཏེ་དེ་ལས་ང་བཅས་ར་ད་བྱ་བ་ངན་ཞེན་གྱི་ལེ་ལོ་ཟེར་མི་ཅིག་ཡོད་པ། ད་ཨ་ནི་ནང་ཕར་འགྱོ་སྡོད་མི་འདི་ཆ་མཉམ་ཨ་ནི་ལྷའི་བུའི་བདུད་འདི་གིས་བར་ཆད་རྐྱབ་པས། དེ་ལས་ང་བཅས་ར་བདུད་དགའ་རབ་དབང་ཕྱུག་གི་མེ་ཏོག་གི་མདའ་འདི་ང་བཅས་ར་གི་སེམས་ལུ་ཕོགཔ་ཨིན། ད་ཨ་ནི་སངས་རྒྱས་ལུ་ཨ་ནི་རྩ་ལས་མེད་པ་ཅིན་ད་བྱང་ཆུབ་ཀྱི་གོ་འཕང་ལུ་བརྩོན་མི་གི་ཞུ་བའི་གི་སྐབས་སུ་ལུ་བརྩོན་འགྲུས་སྟོབས་ཅན་གྱི་སྒོ་ལས་དེ་ལས་ང་བཅས་ར་ད་ཨ་ནི་དེ་ལས་ང་བཅས་ར་སྤྲོ་བ་མ་འདྲཝ་བརྩོན་འགྲུས་བརྩོན་འགྲུས་ཟེར་མི་འདི་ར་སྤྲོ་བ་འདི་འབད་དོ་བ་སྨོ། བརྩོན་གང་དགེ་ལ་སྤྲོ་བའོ་ཟེར། ཨ་ནི་བྱང་ཆུབ་ཀྱི་ལམ་སྒྲུབ་ནི་ལུ་ཅིག་དང་མ་འདྲཝ་གི་སྤྲོ་བ། ཏེ་ང་བཅས་ར་འབད་ས་ཅིག་རུང་མ་ཎི་བགྱང་ནི་བཛྲ་གུ་རུ་བགྱང་ནི་དེ་བཟུམ་སྦེ་ཆོས་བཤད་ཉན་ནི་ད་དེ་བཟུམ་སྦེ་ང་བཅས་ར་གི་དགེ་བ་སྒྲུབ་ནི་གི་ལཱ་ཚུ་ལུ་སྤྲོ་བ་གནམ་མེད་ས་མེད་ཡོད་མི་འདི་ཨ་ནི་ལྷའི་བུའི་བདུད་ལས་རྒྱལཝ་ཨིན། ང་བཅས་རིམ་པ་བཞིན་དུ་རྒྱལ་དགོ་པ། སྟབས་གཅིག་སྦེ་རྒྱལ་ནི་ག་ནི་མེད། རིམ་པ་བཞིན་དུ་འབད་དགོ། དེ་འདྲ་གི་ལཱ་ཚུ་ལུ་ང་བཅས་ར་གིས་སྤྲོ་བ་བསྐྱེད་དེ་གིས་སྦེ་དེ་ལས་ཏེ་ག་དེམ་ཅིག་དཀའ་ལས་ཆེ་རུང་ཏེ་དེ་ལས་ཏེ་དཀའཝ་སྤྱད་དེ་གིས་སྦེ་སྒྲུབ་འགྱོ་ཚུགས་པ་ཅིན་ཨ་ནི་ལྷའི་བུའི་བདུད་ལས་རྒྱལ་བའི་རྟགས་ཨིན། ལྷའི་བུའི་བདུད་ཟེར་མི་ག་ར་བ་ང་བཅས་ལུ་གནོདཔ་སྦོམ་ཤོས་ཅིག་འབད་དོ། དེ་ཕྱི་ལས་འོང་ནི་མེད་པ། ང་བཅས་ར་ལྟ་བ་ཅིན་ད་ཨ་ནི་ང་བཅས་ར་ནང་ཁོག་ནང་གི་སེམས་འདི་གི་ཐོག་ལུ་བར་ཆད་འདི་ཞུགས་འོང་མི་ག་ལས་ད་ཨ་ནི་ལེགས་ཤོམ་འདི་འབད་དགོ་མ་མནོ་བ་ཅིན་ཏེ་བྱང་ཉེས་འདི་ལུ་རང་བཞིན་གྱིས་དེ་ལས་ཕར་ཡེངས་ཏེ་ད་དེ་ནང་ལུ་ཞེན་ཏེ་གིས་སྦེ་དེ་ལས་ཨ་ནི་སྦེ་འགྱོ་མི་ཅིག། ཨ་ནི་སྦེ་ལྟ་བ་ཅིན་ཉམས་དགའ་དོ་བཟུམ་སྦེ་ཨིན། ཁོ་སྤྲོ་བ་སྟོན་དོ་བཟུམ་སྦེ་ཨིན། ཏེ་དོན་ངོ་མ་ལུ་ལྟ་བ་ཅིན་ཁོ་བདུད་ཀྱི་དབང་དུ་གྱུར་འབད་དོ། ད་ཨ་ནི་སངས་རྒྱས་ལུ་ཨ་ནི་མེད་པས། ད་བསྐལ་པ་གྲངས་མེད་གསུམ་དུ་ཚོགས་བསགས་སྒྲིབ་སྦྱང་འབད་དེ་གིས་སྦེ་ཏེ་བརྩོན་པའི་སྟོབས་ཀྱིས་སྦེ་དེ་ལས་ད་ང་བཅས་ར་ཉོན་མོངས་པའི་བདུད་ལས་རྒྱལ། ཕུང་པོའི་བདུད་ལས་རྒྱལ། ད་དེ་བཟུམ་སྦེ་ལྷའི་བུའི་བདུད་ལས་རྒྱལ་ཏེ་གིས་སྦེ་དེ་ལས་སངས་རྒྱས་ཀྱི་གོ་འཕང་ཐོབ་ཟེར་བ། ད་ཨ་ནི་འབད་ནི་ཁོ་ལུ་རྒྱལ་བ་ཟེར་ཞུ་དགོ་མི་དོན་དག་ཅིག་ཏེ་ལྷའི་བུའི་བདུད་ལས་རྒྱལ་མི་འདི་ཨིན་ཟེར་ཞུ་ནི། ད་ཨ་ནི་བཟུམ་སྦེ་ར་དེ་ལས་དོ་རུང་བདུད་ཅིག་ལྷག་འགྱོ་སྨོ། ད་ཏེ་བདུད་གཅིག་འདི་ལུ་ག་ཅི་ཟེར་ཞུཝ་སྨོ་ཟེར་བ་ཅིན་ག་ཅི་ཟེར་སླབ་སྨོ་ཟེར་བ་ཅིན་ཨ་ནི་འཆི་བདག་གི་བདུད་ཟེར་སླབ་ཨིན། ཏེ་འཆི་བདག་གི་བདུད་ཟེར་མི་ང་བཅས་ཤི་ནི་ཡོད་མི་འདི་སླབ་ཨིན་ད་སྨོ། ཏེ་སངས་རྒྱས་གཤགས་སོང་ནུག་ཝའི་ཁོ་ཤི་ནི་འདུག་མས་ཟེར་འདུག་མེན་ན་ཟེར་བ་ཅིན་ཨ་ནི་མི་འདྲ་ཟེར་ཞུ་ནི། སངས་རྒྱས་མྱ་ངན་ཡོངས་མི་འདའ། ཆོས་ཀྱང་ནུབ་པར་མི་འགྱུར་ཏེ། ཟེར་སངས་རྒྱས་མྱ་ངན་ལས་འདས་ནི་རྩ་ལས་ར་མེད། ཏེ་སངས་རྒྱས་ཀྱིས་དེ་ལས་སྐུ་མྱ་ངན་ལས་འདས་རནམ་ད་ཀུན་དགའ་བོ་ལུ་གསུངས་མི་མེན་ན། དེ་བཞིན་གཤེགས་པ་རྣམས་རྫུ་འཕྲུལ་གྱི་རྐང་པ་བཞི་ལུ་བརྟེན་ཞིནམ་ལས་བཞུགས་པ་ཅིན་བསྐལ་པ་ལས་བསྐལ་པའི་བར་དུ་བཞུགས་ནི་ཡོད། ཏེ་ང་ཡང་རྫུ་འཕྲུལ་གྱི་རྐང་པ་བཞི་ཐོབ་པའི་གི་དེ་བཞིན་གཤེགས་པ་ཨིན། ཁྱོད་ཀྱིས་གསོལཝ་བཏབ་པ་ཅིན་ང་གིས་ཨ་ནི་སྦེ་བཞུགས་གེ་ཟེར་གསུངམ་ད་ལུ། ཏེ་ཀུན་དགའ་བོ་གི་གཉེན་བདུད་དགའ་རབ་དབང་ཕྱུག་གིས་དེ་ལས་བཀའ་བཞག་སྟེ་གི་སྦེ་ཏེ་སངས་རྒྱས་ཀྱིས་གསུངས་མི་འདི་ཁོ་གིས་མ་གོ་ཡང་མེན་ན། དེ་ལས་ད་ཨ་ནི་གིས་སྦེ་སངས་རྒྱས་ད་དགུང་ལོ་80ལུ་སྐུ་མྱ་ངན་ལས་འདས་ཏེ་གི་སྦེ་ད་ལྟོ་ང་བཅས་ར་གིས་མཇལ་ནི་མེད་པ། ད་ང་བཅས་ར་གི་བསོད་ནམས་ཀྱི་ཆེ་བ་མ་གྲུབ་པས་སྨོ། དོན་ངོ་མ་ལུ་ཨ་ནི་སྦེ་ལུས་ལུསཔ་མ་གཏོགས་ཅིག་སངས་རྒྱས་དེ་ལས་ང་བཅས་ར་ད་ སངས་རྒྱས་ང་བཅས་ར་བཟུམ་འབད་ཞིན་ན་ཚད་ཀྱིས་མ་ཐོགས་པར་ཤར་ཤརཝ་མེན་མས་པ། ད་དེ་ལས་ག་ཅི་སྨོ་ཟེར་བ་ཅིན་དོན་གཅིག་ལས་དེ་ལས་གསོལཝ་བཏབ་མི་མེད་པ་ཨིན་མས། དོན་གཅིག་ལས་སངས་རྒྱས་དེ་ལས་ཡུན་རིངམོ་སྦེ་བཞུགས་པ་ཅིན་སེམས་ཅན་གཞན་གྱིས་དེ་ལས་ཏེ་ཨ་ནི་བཟུམ་སྦེ་ཡུན་རིངམོ་སྦེ་སྡོད་ནི་ཡོད་པའི་གི་མནོ་བསམ་བཏང་ཞིན་ན་ཏེ་ཆོས་སྒྲུབ་མ་ཚུགས་པས་སྨོ། ང་བཅས་ར་འཆི་བ་མི་རྟག་པ་འདི་སེམས་ལུ་དྲན་མ་ཚུགས་པ་ཅིན་ནམ་འཆི་ཆ་མེད་འདི་སེམས་ལུ་དྲན་མ་ཚུགས་པ་ཅིན་ཏེ་ང་བཅས་ག་ར་གིས་ར་དེ་ལས་ཆོས་སྒྲུབ་ནི་ཟེར་མི་ཡར་ལོ་རྒསཔ་ད་སྒྲུབ་ནི་བཟུམ་འཇིག་རྟེན་པའི་གཏམ་ལུ་ཅིག་སླབ་ནི་འདུག་པ་སྨོ། ང་བཅས་འབྲུག་པའི་གི་ལུགས་སྲོལ་ལུ་དེ་ལས་དམ་ཆོས་མ་ཧ་ཟེར་འཇིག་རྟེན་མ་ཕྱི་ཟེར། ད་ཨ་ནི་བཟུམ་མའི་གི་མནོ་བསམ་བཏང་འབད་ཞིན་ན་ཏེ་དོན་དག་གལ་ཆེ་ཏོག་ཏོ་ངོ་མ་སྒྲུབ་ནི་འདི་ཕར་ཕར་ཕུད་རྐྱབ། ད་ལྟ་མ་ཡར་ལོ་རྒསཔ་ད་ཁོ་ཡང་ད་མ་ཎི་བགྱང་ནི་ཟེར་མི་ཚུ་བཛྲ་གུ་རུ་བགྱང་ནི་ཟེར་ཆོས་འབད་ནི་ཟེར་མི་ཚུ་ལོག་ཤུལ་མ་ལས་ད་རེས་འདི་ཏེ་ཨ་ཙི་ཙི་ནཱ་ལོ་གཞོནམ་མས། ད་བུ་གཞི་བུམོ་གི་དོན་ནི་འབད་དགོ་པས། རང་ཡང་སྤྲོ་སྟོན་དགོ་པས་ཟེར་ཨ་ནི་བཟུམ་སྦེ་འགྱོ་དོ་སྨོ་གོ་ཤིག། ཏེ་ང་བཅས་ར་ད་ཨ་ནི་བཟུམ་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ད་གཙོ་བོ་འདི་ར་འཆི་བདག་གི་བདུད་ཟེར་མི་ཤི་ནི་འདི་མས་པ། ད་ཨ་ནི་སངས་རྒྱས་ཀྱིས་དེ་ལས་སྐུ་མྱ་ངན་ལས་འདས་དགོ་པའི་རྒྱུ་མཚན་གཅིག་འདི་སངས་རྒྱས་མཚན་བཟང་32དཔེ་བྱད་80གིས་བརྒྱན་པའི་གི་སྐུ། ད་དེ་ལས་གསུང་ཚངས་པའི་དབྱངས་ཡན་ལག་60དང་ལྡན་པའི་གི་ཏེ་གསང་གསུམ་མི་ཟད་རྒྱན་གྱི་འཁོར་ལོ་མངའ་བ་སྨོ་ཤིག། དེ་ལས་ད་དེ་ལས་ཐུགས་འབད་ས་ཅིག་རུང་ཏེ་དེ་ལས་ཤེས་བྱ་དང་ཤེས་བྱ་ཇི་ལྟ་བ་དང་ཇི་སྙེད་པ་མཁྱེན་པ་སྤངས་རྟོགས་ཐམས་ཅད་ཡོངས་སུ་རྫོགས་པའི་གི་སངས་རྒྱས་ཨ་ནེམ་ཅིག་ཨིན་མི་འདི་གཤགས་ནི་འདུག་ཝའི། ཏེ་ང་བཅས་འདི་ཤི་འོང་། ང་བཅས་འདི་འཇིག་རྟེན་འདི་ནང་ལུ་ཡུན་རིངམོ་སྦེ་སྡོད་མི་ཚུགས་ཟེར་གྱི་མནོ་བསམ་བཏང་ནི་གི་དེ་ལས་བསྐུལ་མ་བཟུམ་ཅིག་སྦེ་ཏེ་སངས་རྒྱས་མྱ་ངན་ལས་འདས་པའི་གི་ཚུལ་སྟོནམ་མས་པ། དེ་ལས་ད་ཨ་ནི་འབད་ནི་འདི་གིས་ཏེ་དེ་ལས་ང་བཅས་ར་གིས་བལྟཝ་ད་ལུ་སངས་རྒྱས་གཤགས་སོཔ་བཟུམ་སྦེ་མཐོང་། ཏེ་དོན་དག་ངོ་མ་ལུ་ད་ཅི་ཞུ་དོ་བཟུམ་སྦེ་སངས་རྒྱས་མྱ་ངན་ཡོངས་མི་འདའ། ཆོས་ཀྱང་ནུབ་པར་མི་འགྱུར་ཏེ་ཟེར་གསུངས་འདུག་པ། ཏེ་སངས་རྒྱས་མྱ་ངན་ལས་འདས་ནི་མེད། དོན་དག་ངོ་མ་ལུ་ད་སངས་རྒྱས་ཟེར་མི་འདི་ཆོས་ཀྱི་སྐུ་ཨིན། ང་བཅས་ཀྱིས་དེ་ལས་ད་ང་བཅས་ཀྱིས་མཇལ་མ་ཚུགས་སྨོ། ཨིན་རུང་ད་རེས་གཟུངས་ཀྱི་རེ་མཇལ་ནི་འདུག། ཧེ་མ་གདུལ་བྱ་བསོད་ནམས་ཅན་ཚུ་གིས་ངོ་མ་སྦེ་མཇལ་བའི་སངས་རྒྱས་ཀྱི་སྐུ་འདི་གཟུགས་ཀྱི་སྐུ་ཟེར་ཨ་ནི་མཇལ་གྱི་བསོད་ནམས་བསགས་མི་གི་ངོ་ལུ་ཨ་ནི་གནང་མི། ཏེ་དེ་ལས་སངས་རྒྱས་ཀྱི་ད་ངོ་བོ་འདི་ར་ཆོས་ཀྱི་སྐུ་ཨིན་མས། ཏེ་ཆོས་ཀྱི་སྐུ་འདི་དེ་ལས་ང་བཅས་ར་གིས་དེ་ལས་མཐོང་ནི་ཡོད་མི་ཅིག་རྩ་ལས་ར་མེན་མས་པ། དེ་ལས་ཁོ་ར་ད་ཆོས་ཀྱི་སྐུ་ཟེར་མི་འདི་ཏེ་དེ་ལས་ཁོ་ར་དབྱིངས་དང་ཡེ་ཤེས་འདུ་འབྲལ་མེད་པའི་གི་རང་བཞིན་ཅན་ཅིག་སྨོ། སེམས་འགགས་པས་ཏེ་སྐུ་ཡི་མངོན་སུམ་མཛད་ཟེར་གསུངས་དོ་བཟུམ་སྦེ་སེམས་དང་སེམས་བྱུང་ཐམས་ཅད་འགགས། ཕུང་པོའི་བདུད་ལས་རྒྱལ། ཉོན་མོངས་པའི་བདུད་ལས་རྒྱལ། རྣམ་སྨིན་ལྷ་ཡི་བུ་ཡི་བདུད་ལས་རྒྱལ། འཆི་བདག་གི་བདུད་ལས་རྒྱལ་གྱི་ངོ་བོ་ཡེ་ནས་རྣམ་པར་དག་པའི་གི་རང་བཞིན་གང་ཡིན་པ་དེ་གི་གནས་ལུགས་ཀྱི་ཐོག་ཏུ་སོན་པ་ཅིག་ལུ་སངས་རྒྱས་ཟེརཝ་ཨིན་མས་པ། ད་ཨ་ནི་འབད་ནི་འདི་གིས་ཏེ་སངས་རྒྱས་གཤགས་ནི་མེད། ད་ཨ་ནི་འབད་ནི་འདི་གིས་སངས་རྒྱས་འཆི་བདག་གི་བདུད་ལས་རྒྱལ་སོང་པས། ད་མ་ད་འཆི་བདག་གི་བདུད་ཟེར་མི་འདི་ང་བཅས་ཤི་མི་འདི་སྨོ། ད་ཨ་ནི་ལས་རྒྱལ་མ་ཚུགས་པའི་སྒང་ལས་ཁོ་ལག་པར་ཤོར་མི་དགོ་ཤིག། ཁོ་དབང་དུ་ཤོར་མི་དགོ་ཤིག། ད་ང་བཅས་ར་ཨ་ནི་སྦེ་ཤོར་དུས་སངས་རྒྱས་ཨ་ནི་ལུ་ཤོར་ཤོརཝ་རྩ་ལས་ར་མེན། སངས་རྒྱས་གཤགས་མི་འདི་སྨ་རེ། ཏེ་དེ་འབད་ནི་འདི་གིས་ཨ་ནི་ད་རྒྱལ་བ་ཟེར་མི་ཨ་ནི་རྒྱལ་སྲས་ལག་ལེན་ཟེར་མི་འདི་སྨ་རེ། ད་རྒྱལ་ཟེར་མི་འདི་ཨ་ནི་བདུད་བཞི་ལས་རྒྱལ་མི་གི་རྒྱལ་བ་རྫོགས་པའི་སངས་རྒྱས། སྲས་ཟེར་བ་ཅིན་ཏེ་དེ་ལས་ང་བཅས་ར་སྲས་འདི་ལུ་རྩིས་ཐངས་གསུམ་ཡོད་པ། སྐུ་ཡི་སྲས། གསུང་གི་སྲས། ཐུགས་ཀྱི་སྲས། སངས་རྒྱས་ཀྱི་ཐུགས་ཀྱི་སྲས་འདི་བྱང་ཆུབ་སེམས་དཔའ་ཚུ་ལུ་ཞུཝ་མས་པ། ད་ཨ་ནི་བྱང་ཆུབ་སེམས་དཔའ་ཟེར་མི་འདི་ད་ང་བཅས་འབད་བ་ཅིན་སངས་རྒྱས་སངས་རྒྱས་བྱོན་མི་གི་ལམ་ག་ཨིན་མི་འདི་དོ་རུང་སངས་རྒྱས་བྱོན་ནི་གི་ཐུགས་བཞེད་ཡོད་མི་གཞན་ཚུ་གིས་ཨ་ནི་ཚུལ་བཞིན་དུ་སྒྲུབ་སྟེ་གི་སྦེ་འགྱོ་མི་གི་སྐྱེས་བུ་འདི་ཚུ་ལུ་ཏེ་བྱང་ཆུབ་སེམས་དཔའ་ཟེར་སླབ་ཨིན། ད་ཨ་ནི་བྱང་ཆུབ་སེམས་དཔའ་འདི་སངས་རྒྱས་ཀྱི་སྲས་ཀྱི་ནང་ཁོངས་ནང་ལས་ཐུགས་ཀྱི་སྲས་འདི་ཨིན་ཟེར་བ། ང་བཅས་ག་ཅི་སྨོ་ཟེར་བ་ཅིན་སངས་རྒྱས་ཀྱི་ཐུགས་ཀྱི་འདུན་པ་ག་ཡོད་མི། སངས་རྒྱས་ཀྱི་དགོངས་པ་ག་ཡོད་མི། སངས་རྒྱས་ཀྱིས་ག་རྟོགས་ཚར་མི་འདི་གི་ལམ་འདི་ཚུལ་བཞིན་དུ་སྒྲུབ་འགྱོ་མི་འདི་ལུ་ཐུགས་ཀྱི་སྲས་ཟེར། ཐུགས་ཀྱི་དགོངས་པ་དང་འཁྲིལ་ཚུགས་མི་འདི་ལུ་དེ་ལས་ཐུགས་ཀྱི་སྲས་ཟེར་སྨ་རེ། ཏེ་བྱང་ཆུབ་སེམས་དཔའ་གི་ཡོན་ཏན་གྱི་སྐོར་ལས་ནཱ་ལས་མར་རིམ་པ་བཞིན་དུ་ཞུཝ་ད་ཚང་མ་ཏོག་ཏོ་ཨེམ་ཅིག་སྦེ་བཞག་གེ། ད་རྒྱལ་སྲས་ལག་ལེན་ཟེར་ག་ལ་ཨ་ནི་བྱང་ཆུབ་སེམས་དཔའ་འདི་ཚུ་གིས་ཏེ་ང་བཅས་འབད་བ་ཅིན་ཉམས་སུ་ལེན་འགྱོ་ནི་ལག་ལེན་འཐབ་འགྱོ་ནི་འདི་ལུ་ད་སྨ་རེ། ད་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད། ད་སྦྱོར་བ་ཕ་རོལ་ཏུ་ཕྱིན་པ་དྲུག་དང་བཅུ་ལ་སོགས་པའི་གི་སྒོ་ལས་ས་བཅུ་ལམ་ལྔ་ཡི་སྤངས་རྟོགས་ཀྱི་ཡོན་ཏན་ཐམས་ཅད་རིམ་པ་བཞིན་དུ་ཉམས་སུ་ལེན་ཏེ་གི་སྦེ་འགྱོ་མི་འདི་ལུ་ལག་ལེན་ཟེར་སླབ་ཨིན། རྒྱལ་སྲས་ལག་ལེན་ཟེར་སྨོ། 37མ་བཞུགས་སོ་ཟེར་མི་འདི་ད་ཅི་ཞུ་དོ་བཟུམ་སྦེ་ར་ཤོ་ལོ་ཀ་37ཡོད་ནི་འདི་གིས་37མ་བཞུགས་སོ་ཟེར་མི་འདི་དཔེ་ཆ་དེ་གི་ནང་ན་ལུ་ཡོད་ཟེར་གྱི་བརྡ་ཚུ་ཨིན་མས། ད་ཨ་ནི་འབདཝ་ད་ད་གཞན་མདོར་བསྡུས་ཅིག་སྦེ་ཞུ་ནི་སྦེ་ཨིན། ཏེ་ཞུ་ཞུ་ཡང་དོ་རུང་མང་སུ་ཐོན་འོང་མས། ད་ཨ་ནི་འབདཝ་ད་ག་ར་གིས་ཐུགས་ལུ་ལེགས་ཤོམ་སྦེ་བསྣམས་གནང་། ཏེ་ནཱ་ལས་ཕར་རིམ་པ་བཞིན་དུ་ད་ད་ལྟོ་ད་རེས་མཚན་དོན་བཟུམ་ཅིག་ཞུཝ་ཨིན། ཏེ་ནངས་པ་ལས་མཆོད་བརྗོད་ལས་འགོ་བཙུགས་ཏེ་གི་སྦེ་རིམ་པ་བཞིན་དུ་ཞུ། ད་ག་ར་གིས་ཐུགས་རྗེ་རྒྱ་ཆེ་ས་ནས་གནང་སྟེ་གི་སྦེ་ངོ་མ་འདི་ར་ཉམས་སུ་ལེན་གནང་། ཐུགས་ལུ་ལེགས་ཤོམ་སྦེ་བཞག་གནང་། ད་གལ་ཆེ་ཤོས་ར་ཨ་ནི།